རིམ་པ་དྲུག་པ་འདི་ད་ཞུ་འགྱོ་བ་ཅིན་ཏེ་རྣམ་བཅད་འདི་གིས་འགན་འོང་མི་གི་རིགས་ཐབས་འདི་ཏེ་དཔེར་ན་ཨི་གི་རྟིང་ཤུལ་ལུ་རྣམ་བཅད་ཡོདཔ་འགྱོ་བ་ཅིན་ཏེ་ཨི་ཧི་ཟེར་ཏེ་ཨི་ཧི་ར་ཟེར་མེན། ཏེ་ཨི་ཧི་ཟེར་ལྷག་ནི། ད་ནི་གུ་རུ་གི་རྟིང་ཤུལ་ལུ་འབད་བ་ཅིན་གུ་རུ་ཧུ་ཟེར། ཨུ་གི་རྟིང་ཤུལ་ལུ་འབད་བ་ཅིན་ཨུ་ཧུ་ཟེར། ཨེ་གི་རྟིང་ཤུལ་ལུ་འབད་བ་ཅིན་ཨེ་ཧེ་ཟེར། ཏེ་མུ་ནེ་གི་རྟིང་ཤུལ་ལུ་འབད་བ་ཅིན་མུ་ནེ་ཧེ་ཟེར། ཨ་ནི་སྦེ་ལྷག་དོ་ཟེར་ཞུ་ནི་ཨིན། ཨོ་གི་རྟིང་ཤུལ་ལུ་འབད་བ་ཅིན་ཏེ་ཨོ་ཧོ་ཟེར། ཏེ་དཔེར་ན་ལུ་གུ་རོ་ཟེར་མི་ཅིག་གི་རྟིང་ཤུལ་ལུ་རྣམ་བཅད་ཡོདཔ་འགྱོ་བ་ཅིན་གུ་རོ་ཧོ་ཟེར། ཨ་ནི་མ་གཏོགས་གུ་རོ་ཧོ་ཟེར་མི་རེ་མེན་ཟེར། དེ་སྦེ་བཤདཔ་མེན། ཏེ་གུ་རོ་ཧོ་ཟེར། ད་ཨ་ནི་སྦེ་ཕྱེད་ཀ་ཕྱེད་ཀ་ཏེ་ཨ་ནི་སྦེ་དུམ་དུམ་སྦེ་བཏོག་ཟེར་མི་འདི་ད་ཨ་ནི་ལུ་གོ་རྒྱུ་འདི་ཏེ་སྣར་ཐང་ལོ་ཙཱ་བ་གིས་ཕར་ལུ་དུམ་དུམ་སྦེ་བཏོག་ལྷག་ཟེར་གསུངས་མི་འདི་རྣམ་བཅད་འདི་ཏེ་བཏོག་ཐངས་འདི་དེ་སྦེ་ཨིན་པས་ཟེར་ཞུ་ནི། ཏེ་རྒྱ་གར་ནང་ལུ་ད་ལྟོ་དེ་སྦེ་ར་བཏོག་སྟེ་གི་ར་ལྷགཔ་མས་ཟེར་ཞུ་ནི། དེ་ལས་ད་རྣམ་བཅད་བར་ན་གུ་ལུ་ཡོདཔ་འགྱོ་བ་ཅིན་ན་མ་ཧ་སཏྭ་ཡ་ཟེར། དེ་ལས་ཏེ་ང་རྣམ་བཅད་ག་ཏེ་ཡོདཔ་ཨིན་ན་ཏེ་སྒྲ་འདི་གིས་ར་ཏེ་ན་བུ་གིས་མཁྱེན། ཨ་ནི་གུ་རོ་ཧོ་བསྟྲམ་ཟེར། དེ་ལས་ན་མ་ཧ་སརྦ་ཏ་ཐཱ་ག་ཏཱ་ཡ་ཟེར། ཨ་ནི་ཏེ་རྣམ་ཅོ་འདི་གིས་ཏེ་གོ། དེ་ལས་ཏེ་མིག་ཏོ་གིས་མ་མཐོང་། ཏེ་ཞཝ་འདི་གིས་གདོང་ཁ་ལུ་ང་བཅས་ཀྱིས་ལྷག་དོ་རུང་ཡང་ཏེ་རྣམ་བཅད་འདི་ག་ཏེ་ཡོདཔ་ཨིན་ན་ཁོང་གིས་ཀྲིག་ཀྲི་ཤེས་ཟེར་དེ་སྦེ་བཤདཔ་མས། ད་ཨ་ནི་འབད་ནི་འདི་གིས་ཏེ་རྣམ་བཅད་འདི་ཚུ་ཡང་རྣམ་བཅད་ཡོད་མི་གི་ས་གོ་འདི་ཚུ་ལུ་རྣམ་བཅད་ར་ཡོདཔ་སྦེ་བསྟན་ཏེ་གིས་དེ་སྦེ་ལྷག་དོ་ཟེར་ཞུ་ནི་ཨིན། དེ་ལས་ཏེ་རྣམ་བཅད་ཕྱེད་ཀ་སྦེ་ཡོད་མི་གི་བཟུམ་ཅིག་འབད་བ་ཅིན་ཀ་ཀ་རོ་ཏི་ཟེར་སླབ་མི་ཅིག་དང་ཀོ་ཀ་རོ་ཏི་ཟེར། ད་ཨ་ནི་ཀོ་ཁོ་ཟེར་ལྷག་ཟེར་མི་འདི་གིས་རྣམ་བཅད་ཕྱེད་ཀ་གི་རིགས་ཐབས་འདི་ཚུ་འདི་ད་ཨ་ནི་སྦེ་ལྷགཔ་ཨིན། དེ་ལས་ཏེ་གླང་པོ་ཁ་སྦུབ་པ་ལྟ་བུ་འབད་བ་ཅིན་དེ་ལས་ཏེ་ཀོ་བ་པ་ཋ་ཏི་ཟེར། དེ་ལས་ཏེ་ཀོ་བ་ཕ་ལ་ཏི་ཟེར་ཨ་ནི་བཟུམ་སྦེ་ལྷག་ནི་ཡོད། ཨ་ནི་འབདཝ་ད་དེ་ལས་རྣམ་བཅད་ཕྱེད་ཀ་གི་རིགས་ཐབས་ཀྱིས་ཨིན་པས། ད་ཨ་ནི་སྒྲ་ཀ་ལཱ་པ་གི་རིགས་ལས་འོངམ་ད་ལུ་ཏེ་གླང་པོ་ཁ་སྦུབ་པ་ལྟ་བུ་ཟེར་བཤད་འོང་མ་གཏོགས་ཅིག་འབད་ལུ་རྒྱ་གར་ནང་ལུ་དུརྒ་སིམ་ཧ་འདི་གིས་ཏེ་གླང་པོ་ཁ་སྦུབ་པ་ལྟ་བུ་བཤད་དེ་གི་མིན་འདུག། ཏེ་གདོང་ཁ་ལུ་གང་ཡང་ཏེ་རྒན་རྒས་སྦེ་ར་ཨིན་པས། ཏེ་ཨ་ནི་ཁ་སྦུབ་ནི་འདི་བོད་ལུ་ལྷོདཔ་ད་ཡར་ལས་མར་སྦེ་སྦུབ་མི་འདི་བོད་ཀྱི་ལུགས་ཏེ་དེ་སྦེ་ཡར་སོ་ཡི་ཟེར་ཏེ་བོད་ལུགས་ཀྱི་དགོངས་བཞེད་ཅིག་གིས་སྦེ་ཏེ་དེ་སྦེ་བཤད་གནངམ་ཨིན་པས་ཟེར་ཞུ་ནི། དེ་ལས་ད་གཞན་འདི་ཚུ་ཞུ་དགོཔ་མིན་འདུག། ད་ཏེ་གཙོ་བོ་ར་ཧཱུྃ་ཧཱུྃ་ཕཊ་ཟེར་མི་འདི་གི་རིགས་ཐབས་འདི་ཚུ་ཨིན་པས། དེ་ལས་ཏེ་ཧཱུྃ་ཧཱུྃ་ཕཊ་ཟེར་མི་འདི་གི་ཏེ་ཨ་ཙི་ཙི་ཏེ་ཕར་ལུ་ཕ་ཐབས་ཀྱི་ཡི་གེ་དང་ཊ་ཤེས་རབ་ཀྱི་ཡི་གེ་གཉིས་འདི་ཏེ་གཅིག་ཁར་ལུ་ར་འོང་དགོ་ནི་འདི་གིས་ཏེ་ཕཊ་ཟེར་ར་ལྷགཔ་མས། རྒྱ་གར་ནང་ལུ། ཏེ་ཨ་ནི་འབད་ནི་འདི་གིས་ཏེ་ཕཊ་ཟེར་ཧཱུྃ་ཧཱུྃ་ཕཊ་ཟེར་གཅིག་ཁར་སྦེ་ལྷག་པ་ཅིན་ཏེ་དོན་དག་ཡང་ཐོན་པས་ཟེར་ཞུ་ཨིན། དེ་ལས་ཧཱུྃ་གི་རིགས་ལས་འདི་ཧཱུྃ་ཟེར་མི་ཅིག་འདུག། ཧཱུྃ་ཟེར་མི་ཅིག་འདུག། ད་ཨ་ནི་གཉིས་ཀ་ར་ཏེ་ད་སྣར་ཐང་ལོ་ཙཱ་བ་དང་ཞབས་དྲུང་རིན་པོ་ཆེ་གི་སྔགས་ལུགས་ནང་ལུ་འབད་བ་ཅིན་ཨོཾ་དང་ཧཱུྃ་གཉིས་འདི་ཏེ་ཡི་གུ་གཞན་དང་གཞན་ཕར་ལོགས་སུ་སྦེ་ལྷག་འགྱོཝ་མེད། ཏེ་ཨ་ནི་ཨོཾ་འདི་མ་སྦེ་ར་ལྷག་ནི་ཧཱུྃ་འདི་ང་སྦེ་ར་ལྷག་ནི་ཟེར་གསུངས་གནང་འདུག། ཨ་ནི་ཏེ་གི་གི་དགོངས་བཞེད་ཡང་ཐོན་པས། ཏེ་ཨ་ནི་འབད་ནི་འདི་གིས་དེ་བཟུམ་སྦེ་ར་ལྷག་ནི་ཨིན་ཟེར་ཞུ་ནི། ཏེ་ཕཊ་འབད་བ་ཅིན་ཏེ་ཨ་ནི་ཕཊ་ཟེར་མེན་པར་ཏེ་ཕཊ་ཟེར་ར་ལྷག་དགོ་ནི་མས་ཟེར་ཏེ་དེ་སྦེ་ཞུ་བ་ཕུལཝ་ཨིན། དེ་ལས་ད་ཀང་ཀ་ནི་བཟུམ་ཅིག་འབད་བ་ཅིན་ང་རོ་འདི་རྗེས་སུ་ང་རོ་འདི་ཏེ་ཕར་ལོགས་ནང་ཀ་ཡོད་ནི་འདི་གིས་དེ་ལས་ཏེ་ཀང་ཀ་ནི་ཟེར་ལྷག་དོ། དེ་ལས་པང་ཀ་ཛ་ཟེར་ལྷག་དོ། དེ་བཟུམ་སྦེ་ཞིནམ་ད་ཏེ་ད་རང་རང་སོའི་རང་སྡེ་དང་འཁྲིལ་ལྷག་ནི་འདི་ཏེ་ཡི་གུ་འདི་ཏེ་སྔགས་ལུགས་ལྟར་དུ་འབད་ཞིནམ་ད་དེ་དང་མཚུངས་ཏེ་ཏེ་ལྷག་ནི་ཨིན། དེ་ལས་ད་ཧེ་ཏུན་ཏེ་ཤམ་ཟེར་ལྷག་ནི་འདི་ཕར་ལུ་ཏ་ཡོད་ནི་འདི་རྗེས་སུ་ང་རོ་འདི་ཧེ་ཏུན་ཟེར་ལྷག་མི་འདི་འདི་ཨིན། དེ་ལས་ད་ང་བཅས་ར་གི་ཅིག་ནོར་བ་ཅིག་ར་ཏེ་སྦྱིན་སྲེག་གནང་རུང་ཡང་འདྲ། དེ་ལས་ཏེ་ཁྲེ་ཁྲེ་སྐབས་ཏེ་རྒྱབ་ཁྲིད་གནང་དོ་རུང་ཨིན་རུང་ཡང་འདྲ། ཨ་ནི་སྐབས་ལུ་ཏེ་ང་བཅས་ཀྱིས་ཤཱནྟི་ཀུ་རུ་སྭཱ་ཧཱ་ཟེར་ཏེ་སླབ་མི་ཅིག་འདུག། ཨ་ནི་ཤཱནྟི་ཀུ་རུ་མེན་པར་ཤཱནྟིམ་ཀུ་རུ་སྭཱ་ཤཱནྟིང་ཀུ་རུ་སྭཱ་ཧཱ་ཟེར་ལྷག་ནི། ཤཱནྟིང་ཀུ་རུ་སྭཱ་ཧཱ་ཟེར། ཤཱནྟི་འདི་ཞི་བ་ཨིན། ཏེ་ཤཱནྟིམ་ཟེར་ན་ཞི་བར་ཟེར། ད་ཨ་ནི་འབདཝ་ད་ཀུ་རུ་ཟེར་མི་མཛད་ཟེར་ན་ཞི་བར་མཛད་ཟེར། འབདཝ་ད་ལུ་ཤཱནྟིང་ཀུ་རུ་སྭཱ་ཧཱ་ཟེར། ཨ་ནི་འདི་ཏེ་དག་ཅིག་ཅིག་ཏེ་གནང་ཚུགས་པ་ཅིན་ལེགས་ཤོམ་ཡོད་ཟེར་ཞུ་ནི། ཏེ་ག་དེ་སྦེ་ར་རྐྱབ་རུང་ཤཱནྟི་ཀུ་རུ་སྭཱ་ཧཱ་ཤཱནྟི་ཀུ་རུ་སྭཱ་ཧཱ་ར་ཏེ་ད་ག་དེ་དེ་སྦེ་དར་ཁྱབ་འགྱོ་ནི་འདི་མ་དག་པ་ཏེ་ཨ་ནི་རྒྱུན་འབྱམས་སུ་སོང་སྟེ་གི་ཡོད་ཟེར་ཞུ་ནི། ཨ་ནི་ཤཱནྟི་མེན་པར་ཤཱནྟིང་ཀུ་རུ་སྭཱ་ཧཱ་ཟེར་བཟོ་གནང་དགོ་ཟེར་ཞུ་ནི། དེ་ལས་ད་སིམ་ཧ་ལྷག་རུང་ཡང་བཏུབ། སིང་ཧ་ལྷག་རུང་ཡང་བཏུབ། ཨ་ནི་འདི་ཏེ་ད་གདམ་ཁ་ཨིན་ཟེར་ཞུ་ནི་སེང་གེ་འདི་ལུ། དེ་ལས་ད་ཨམ་ཤ་ཟེར་ལྷག་མི་ཨང་ཤ་ཟེར་མི་ལྷག། ཨ་ནི་ཕར་ལོགས་ནང་ཤ་ཤ་ས་ཡོདཔ་འགྱོ་བ་ཅིན་མ་སྦེ་ལྷག་དགོ་ཟེར་མི་འདི་གི་སྐབས་ལུ་ཨམ་ཤ་ཟེར་ལྷག་ནི། ཨ་ནི་འབད་ནི་འདི་གིས་ར་ཏེ་ང་བཅས་ཀྱི་སྐབས་ལུ་རམས་ཕ་ར་ན་ཕཊ། ཡམས་ཕ་ར་ན་ཕཊ། ཁམས་ཕ་ར་ན་ཕཊ། སམ་ཧ་ར་ན་ཧཱུྃ། མ་ཧཱ་མམ་ས་ཁ་ཡེ་སམ་སྐྲྀ་ཏམ་ཟེར་ན་ར་སིམ་ཧ་ཟེར་འོང་དགོ་མི་འདི་འདི་ལས་བརྟེན་ཏེ་ཨིན་པས། ཏེ་ང་བཅས་ནང་ལུ་སྔགས་ཀློག་ཐབས་ནང་ལུ་རམ་ཕ་ར་ན་ཕཊ་ཡམ་ཕ་ར་ན་ཕཊ་ཟེར་ཏེ་ཡར་སོངམ་ད་ལུ་ནི་ས་འདི་ག་ཏེ་མེད་པར་ ཏེ་དེ་སྦེ་ལུསཔ་མས། ད་ཨ་ནི་ས་འདི་གོང་བཞིན་ཅིག་གིས་ཏེ་རོགས་ལཱ་ཁག་སྦེ་ར་ཏེ་མཛད་གནང་གནངམ་ཨིན་པས། ད་ཨ་ནི་འདི་ཕྱེད་ཀ་ཅིག་བཏོན་ཚུགས་པ་ཅིན་ཏེ་སྔགས་དག་ཤོས་ཅིག་སྦེ་འགྱོ་ནི་ཨིན་པས་ཟེར་དེ་སྦེ་ཞུ་ནི་ཨིན། ད་ང་བཅས་ཀྱིས་སཾསྐྲྀཏམ་ཟེར་ལྷག་དོ་བཟུམ་སྦེ་ཞིནམ་ད་ར་ཏེ་ཕྱེད་ཀ་ཅིག་བཏོན་ད་པ་ཅིན་ཏེ་ཡཾས་ཕ་ར་ཎ་ཟེར་ཏེ་ཁམས་ཕ་ར་ཎ་ཟེར་དེ་སྦེ་འཐེན་ཚུགས་ཟེར་ཞུ་ནི་ཨིན། དེ་ལས་ད་འདི་ནང་ལས་ཏེ་རྗེས་སུ་ང་རོ་ལྷ་མ་བསྒོམ་པའི་ཡང་ཡོད། ད་ཨ་ནི་འདི་ཚུ་འདི་དཔེར་ན་ད་རྣམ་རྒྱལ་མའི་གི་སྔགས་ཀྱི་མཇུག་ལུ་ཏེ་དེ་སྦེ་འཐེནམ་ཨིན། ཨ་ནི་རཀྵ་རཀྵ་མཾ་སརྦ་སཏྭཱསྱ་སྭཱ་ཧཱ་ཟེར་ལྷག་ནི་ཅིག་ར་ཨིན། ཨ་ནི་རྗེས་སུ་ང་རོ་འདི་མི་ལྷག་ཟེར་ཏེ་དེ་སྦེ་བཤདཔ་ཨིན་པས། ཏེ་རྗེས་སུ་ང་རོ་འདི་ཁོ་ཧེ་མ་ཡི་གུ་ན་སྦེ་ཡོད་པའི་གི་རྟགས་མཚན་དེ་ལས་ཧ་པ་ན་ལས་བརྟེན་པའི་གི་ཡི་གུ་འདི་ཡལ་ཡར་སོ་ཡི་ཟེར་གྱི་རྟགས་ཅིག་སྦེ་ཏེ་མགུ་ཏོ་གུ་རྗེས་སུ་ང་རོ་ཅིག་བཀལཝ་ཨིན་ཟེར་བཤདཔ་ཨིན། ཕར་ལོགས་ནང་ཁོ་གི་ཚབ་མ་འདི་ཏེ་ཤ་ལུ་ཡར་སོ་ཡི། ད་ཨ་ནི་འབད་ནི་འདི་གིས་སཏྭཱསྱ་ཟེར་ལྷགཔ་ཨིན་ཟེར་བཤདཔ་ཨིན་པས་ཟེར་ཞུ་ནི། དེ་བཟུམ་སྦེ་ཀསྨིན་ཅིད་ཟེར་འཐེན་མི་ཡི་གུ་ཅིག་ཡོད། ཨ་ནི་ལུ་ཏེ་རྗེས་སུ་ང་རོ་ཡོད་མི་འདི་ལྷག་མ་དགོཔ་གི་རིགས་ལྟ་བུ་ཡོད། ཨ་ནི་འབདཝ་ད་ལུ་ཏེ་རྗེས་སུ་ང་རོ་ཆ་མཉམ་ར་ལྷག་དགོ་པའི་གི་ཏེ་ཁ་ཚིག་མི་ཆེ་ཟེར་ཞུ་ནི། དེ་ལས་ཨོཾ་དང་ཨོཾ་གཉིས་ཏེ་ད་ཨོཾ་རིང་པོ་ཅིག་དང་ཨོཾ་ཏེ་ཐུང་ཀུ་ཟེར་བཤད་རྒྱུ་འདི་མེན། མ་པ་གཉིས་ཆ་ར་རིང་པོ་ཨིན་ཟེར་ཀུན་མཁྱེན་པདྨ་དཀར་པོ་གིས་ཏེ་བཤད་དེ་གི་ཡོད། རྒྱ་གར་ནང་ལུ་ཨོཾ་ཐུང་ཀུ་འདི་མིན་འདུག། ཨོ་འདི་ར་ཁོ་ར་ར་རིང་པོ་ཨིན་ཟེར་བཤད་དེ་གི་ཡོད། ཨ་ནི་འབདཝ་ད་ལུ་ཨ་ཆུང་སྟག་རྒྱལ་ནོ་མི་འདི་གི་སྐབས་ལུ་ཏེ་ཡིག་རྙིང་གི་རིགས་ལྟ་བུ་འདི་ལུ་འཐེན་འཐེན་འོང་། ད་ཨ་ནི་ནོར་བ་འདི་མེན། ཏེ་རྒྱལ་བ་རིགས་ལྔ་གི་ཏེ་མཚན་བརྗོད་སྦེ་ཏེ་བཤད་རྒྱུ་ཅིག་འདུག། འདི་ནོར་བ་མེན་ཟེར་ཞུ་ནི། དེ་ལས་ད་ང་བཅས་བྷྲཱུཾ་བྷྲཱུཾ་བྷྲཱུཾ་ཟེར་མི་འདི་ཏེ་བྷྲཱུཾ་བྷྲཱུཾ་ཟེར་མེན་པར་བྷྲཱུཾ་བྷྲཱུཾ་བྷྲཱུཾ་ཟེར་ལྷག་དགོ་ཟེར་དེ་སྦེ་བཤདཔ་ཨིན་ཟེར་ཞུ་ནི། དེ་ལས་ད་ཧྲིཾ་ཧྲིཾ་ཟེར་ཨ་ནི་ཧྲིང་ཧྲིང་ཟེར་མེན་པར་ཧྲིཾ་ཧྲིཾ་ཟེར་ཏེ་རྗེས་སུ་ང་རོ་ཡོད་མི་ཅིག་ཡོད། ཨ་ནི་འབད་བ་ཅིན་ཧྲིཾ་ཧྲིཾ་ཟེར་ལྷག་དགོ་ཟེར་ཞུ་ནི། ཏེ་མཇུག་ར་མངྒ་ལམ་ཟེར་ད་ཞུ་བ་ཕུལ་ཞིནམ་ད་ཏེ་ད་རེས་ཀྱི་སྔགས་ཀློག་འདི་ད་ཨ་ནེམ་ཅིག་སྦེ་མཇུག་བསྡུཝ་ཨིན་ཟེར་ཞུ་ནི། ཏེ་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ལགས་སོ་ལགས།